ཡ་ལགས་སོ། ད་ང་བཅས་ཀྱི་ཚོགས་པ་ནང་བཞུགས་མི་དེ་ཚུ་ལུ་ཏེ་ད་རིས་མདང་ཞག་ལས་ར་ཏེ་ང་བཅས་ཀྱི་ཚོགས་པ་ནང་ལུ་ཏེ་ད་ང་བཅས་ལུ་བཀའ་དྲིན་ཆེ་ཤོས་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་པར་རྒྱལ་གྱི་རྣམ་ཐར་ཅིག་བཤད་དགོ་པས། ཏེ་ད་ལེ་ཤ་ཅིག་ར་ང་ལུ་དེ་སྦེ་ཐུགས་འཆར་བསྐུལ་ཏེ་ཟེར་ཞུ་ནི་ལགས། ཏེ་ཨིན་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་ང་ར་ཡང་ཨ་ཙི་ཅིག་ཏེ་ལཱ་གིས་མ་ཁོམ་སྦེ་སྦེ་ཏེ་ད་རིས་མ་གཏོགས་ཅིག་རུང་ཏེ་ཞུ་མ་ཚུགས། ཏེ་ད་ད་རེས་ས་ག་ཟླཝ་ཏེ་ས་ག་ཟླཝ་གི་ཚེས་15་ཏེ་ང་བཅས་ར་ཡར་ངོ་གི་དུས་བཟང་ཨིན་པས། ཏེ་དེ་དང་འཁྲིལ་ཏེ་གི་སྦེ་ད་ང་བཅས་ར་ཏེ་འབྲུག་ཆ་ཁྱབ་ཀྱིས་མཁྱེན་དགོཔ་ཏེ་ངོ་མ་འདི་ཏེ་ང་བཅས་ལུ་བཀའ་དྲིན་ཅན་གྱི་བདག་ཉིད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་མཛད་འཕྲིན་ཏེ་ཧེ་མ་རྒྱལ་ཁབ་ཀྱི་དོན་དག་ལུ་ཏེ་ཁོ་གིས་ཕྱག་ལས་ག་དེ་སྦེ་གནང་ཡི་ག་སྐུ་ངལ་ག་དེ་སྦེ་མཛད་ཅི་ག། ད་ཨ་ནི་འདི་ཚུ་འདི་ད་མཁྱེན་དགོཔ་གནམ་མེད་ས་མེད་ཀྱི་ཁག་ཆེ་དྲགས་ཅིག་གུ་ལྷོད་ནུག་ཟེར་ཞུ་ནི་ལགས། ཏེ་སྤྱིར་བཏང་གི་ང་བཅས་ར་ཏེ་ད་ཆོས་ཀྱི་ཐད་ལས་འབད་བ་ཅིན་ཏེ་ག་ལུ་ཡང་དད་པ་སྐྱེ་ཆོག། ཨིན་ཅི་མིན་ཅི་བླ་མ་འདི་ལུ་དད་པ་སྐྱེ་དགོ་འདི་ལུ་དད་པ་སྐྱེ་མི་ཆོག་ཟེར་མ་པ་ལས་ར་མེད་ལགས། དེ་འབདཝ་ད་ལུ་ཏེ་བཀའ་དྲིན་གྱི་སྒོ་ལས་བསམ་བློ་བཏངམ་ད་ལུ་ཏེ་ང་བཅས་ཀྱི་འབྲུགཔ་ཅིག་ཨིན་ཟེར་བའི་གི་ཆ་ལས་ཏེ་མནོ་བསམ་ཅིག་བཏང་དགོཔ་གནམ་མེད་ས་མེད་ཁག་ཆེ། ཏེ་ད་ལྟོ་ང་བཅས་ར་འཛམ་གླིང་རྒྱལ་ཁབ་ག་ཏེ་ར་འགྱོ་སྟེ་འབད་ས་ཅིག་རུང་ཏེ་ང་བཅས་ག་ལས་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལས་ཨིན་ཟེར། ཏེ་ད་དཔལ་ལྡན་འབྲུག་པའི་གི་ཏེ་རྒྱལ་ཁབ་ཀྱི་མིང་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོག་ཐམ་ཏེ་ད་པཱསི་པོརཊ་འདི་ཚུ་ཏེ་འབག། ཏེ་ཨ་ནི་སྦེ་འགྱོ་སྦེ་ཏེ་ད་དོན་དག་སྙིང་པོ་འདི་ལུ་ཏེ་འབྲུག་པ་ཟེར་མི་འདི་ར་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་དེ་གི་ཁུངས་ཅིག་ག་གིས་དེ་སྦེ་སླབ་ནི་མེད་ལགས། ཏེ་ད་རང་རང་སོ་སོ་གི་ངོས་ནས་ཏེ་བཀའ་དྲིན་ཅན་གྱི་བླ་མ་ལེ་ཤ་ཡོད་ཟེར་ཞུ་ནི། ཏེ་ད་རྙིང་མ་འབད་རུང་བཀའ་བརྒྱུད་འབད་རུང་ག་ཅི་འབད་རུང་འདྲ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཡོངས་གྲགས་ཀྱི་ཏེ་ད་ཆོས་ལུགས་ཡོངས་གྲགས་རྣམ་པ་གཉིས་ཀྱི་མིན་ནུག་ལགས། ཏེ་ད་བཀའ་བརྒྱུད་དང་རྙིང་མ་གཉིས་ཨིན་མས། དེ་འབདཝ་ད་ལུ་ང་བཅས་ར་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་ཧེ་མ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཀའ་བརྒྱུད་ཀྱི་བླམ་ལེ་ཤ་བྱོན་ནུག། དེ་འབད་ནི་འདི་གིས་ཏེ་ད་རང་རང་སོ་སོ་གི་བླ་མ་ལེ་ཤ་འོང་ལགས། ཏེ་རྙིང་མ་གི་ཁ་ཐུག་ལས་འབད་ས་ཅིག་རུང་ཏེ་ད་བཀའ་མ་གཏེར་མ་ལེ་ཤ་ཅིག་ར་དར་ཏེ་གི་སྦེ་ཏེ་ད་ལྟོ་ཡང་ཏེ་ཡོངས་གྲགས་ཀྱི་ཏེ་ང་བཅས་ར་བཀའ་རྙིང་ཟུང་འཇུག་ཟུང་དུ་འབྲེལ་ཏེ་གི་སྦེ་ཏེ་ད་ལྟོ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་སྦེ་དར་ཏེ་ཡོད། ཏེ་དེ་འབདཝ་ད་ལུ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་འདི་ག་ཅི་ལས་ག་དེ་སྦེ་བྱུང་བྱུངམ་ཨིན་ན་ཟེར། ད་ཨ་ནི་འདི་ཚུ་ལས་ཏེ་ང་བཅས་ར་འབྲུགཔ་ཅིག་ཨིན་མི་གི་ཆ་ལས་ཏེ་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ལགས། ཏེ་ད་ངག་དབང་རྣམ་རྒྱལ་ལུ་བརྩི་བཀུར་འབད་དགོ་ངག་དབང་རྣམ་རྒྱལ་ལུ་བསྟེན་དགོ་ཟེརཝ་ད་ལུ་ཨིན་ཅི་མིན་ཅི་ཆོས་ལུགས་འབྲུག་པ་བཀའ་བརྒྱུད་ཨིན་དགོ་ཟེར། ལྟ་སྒོམ་སྤྱོད་གསུམ་ཆ་མཉམ་ར་ཏེ་འབྲུག་པ་བཀའ་བརྒྱུད་འབད་དགོ་ཟེར་ལོ་རྒྱུས་མེན་ལགས། ང་བཅས་ཀྱི་རྒྱལ་ཁབ་འདི་ནང་ལུ་བཀའ་དྲིན་ཆེ་ཤོས་ཏེ་ལེ་ཤ་ཅིག་ཡོད། ཏེ་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་ཨིན་པས། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་སྦས་ཡུལ་སྦེ་བྱིན་གྱིས་བརླབས་བཞག་ནུག། དེ་གི་ཤུལ་ཤུལ་བདའ་སྟེ་གི་སྦེ་ཏེ་ང་བཅས་ར་བླམ་མང་རབས་ཅིག་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་མང་རབས་ཅིག་བྱོན་ཡི། དེ་ཚུ་ག་ཡང་བཀའ་དྲིན་ཆེན་པོ་ཨིན། ཨིན་རུང་དུས་རབས་17པའི་གི་ནང་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་མ་བྱོནམ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མ་པ་ལས་ར་མི་སྡོད་ཟེར་ཞུ་ནི། དཔེ་ག་ཏེ་བལྟ་སྨོ་ལགས། ཏེ་ད་ང་བཅས་ཀྱི་མེན་ཊའུན་འདི་ཚུ་བལྟ་ད་མས་ཏེ་སྨོ། ད་རེས་ནངས་པ་ཨ་རུ་ན་ཅལ་པར་དེཤ་ཟེར་སླབ་སྦེ་འགྱོཝ་མེན་ན་ལགས། ད་ཨ་ནི་བཟུམ་སྦེ་ཏེ་ཆ་ཆ་འོང་ལགས། ང་གིས་ཕྲང་སྟེ་ར་ཞུ་ཡི། ད་དུས་རབས་17པའི་ནང་ལུ་ཏེ་ང་བཅས་ཀྱི་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་བཞག་བཞགཔ་འབད་ནི་འདི་གིས་ཐུན་མོང་མ་ཡིན་པའི་གི་ཏེ་ཁྱད་ཆོས་ཅིག་འདུག་པ། ད་ཨ་ནི་ཧེ་མ་ང་བཅས་ར་ཁ་ཁྲ་མོན་པ་གི་མི་ཨིན་ཟེར། ཁ་ཁྲ་མོན་པ་ཟེར་མོན་པ་མོན་པ་ཟེར་སླབ་པའི་ཨོ་རྒྱན་གུ་རུ་རིན་པོ་ཆེ་བྱོན་མི་སྐབས་ལུ་ཏེ་ད་མོན་བུམ་ཐང་ཟེར། ད་ཨ་ནི་སྦེ་མོན་སྤ་གྲོ་སྟག་ཚང་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་རྣམ་ཐར་ཏེ་ང་བཅས་ར་པདྨ་བཀའ་ཡི་ཐང་ཡིག་ལ་སོགས་པ་ཏེ་ལེ་ཤ་འདུག། དེ་ཚུ་ནང་མཇལ་བ་ཅིན་འབྲུག་རྒྱལ་ཁབ་ཟེར་གྱི་མིང་མིན་ནུག་ལགས། དེའི་སྐབས་ལུ། དེ་དང་ཅོག་ར་འཐདཔ་སྦེ་དུས་རབས་17པའི་གི་ཧེ་མ་ལུ་བྱོན་བྱོན་མི་གི་བླམ་འདི་ཚུ་གི་རྣམ་ཐར་ནང་མཇལ་བ་ཅིན་བླམ་ལེ་ཤ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ནུག། དེའི་སྐབས་ལུ་འབྲུག་རྒྱལ་ཁབ་ཟེར་གྱི་མིང་མིན་ནུག་ལགས། མོན་སྤ་གྲོ་སྟག་ཚང་ལུ་སོང་ལོ། མོན་བུམ་ཐང་ལུ་སོང་ལོ་ཟེར། ཨ་ནཱ་ལུ་ཨ་ནི་སྦེ་འབད་ལོ་ཟེར་གྱི་ལོ་རྒྱུས་ཙང་ཙང་ཨིན་མས། ད་ཨ་ནི་ལོ་རྒྱུས་འདི་ལུ་ཡང་ང་བཅས་ཀྱིས་དཔྱད་དགོཔ་ཁག་ཆེ་བས་ལགས། ཝའི་ད་ང་བཅས་ཀྱི་རྒྱལ་ཁབ་འདི་ག་དེ་སྦེ་བྱུང་ནུག་ག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ལུ་མནོ་བསམ་བཏང་འབདཝ་ད་ལུ་ད་ད་རེས་ཨ་ནེམ་ཅིག་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་རྒྱལ་ཁབ་ཅིག་ཏེ་རོགས་འཛམ་གླིང་རྒྱལ་ཁབ་200ལྷགཔ་ཅིག་གི་སྦུག་ལུ་ཏེ་ང་བཅས་ཀྱི་རྒྱལ་ཁབ་ཅིག་སྟོན་ནི་ཡོད་མི་འདི་ཏེ་ད་དང་པ་ར་ག་གིས་བཟོ་ནུག་གོ་ཟེར་བ་ཅིན་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་རྒྱལ་ཁབ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་ཅིག་ཏེ་ཆོས་སྲིད་གཉིས་དང་ལྡན་པ་སྦེ་ཏེ་རང་དབང་རང་བཙན་སྦེ་ཏེ་ཡར་བོད་ཀྱི་འོག་ལུ་མེན་ཟེར་མར་རྒྱ་ཡི་འོག་ལུ་མེན་ཟེར་ རྒྱ་དགའ་ཁྲི་ཁ་ལས་ཡར་བཅད། བོད་ཡར་སྟག་རྩེ་གི་ཡར་ལས་མར་འགོ་བཙུགས་ཏེ་གི་མར་བཅད། ཏེ་ད་ཨ་ནི་སྦེ་བཞག། ཏེ་ནང་འཁོད་ནང་ལུ་ང་བཅས་ར་ལྷོ་མོན་ཁ་བཞི་ཟེར། ཏེ་ཤར་གདུང་བསམ་ཁ་ལས་ཚུར་བཅད། ལྷོ་དགའ་ཁྲི་ཁ་ལས་ཡར་བཅད། བྱང་སྟག་རྩེ་ལས་མར་བཅད། ནུབ་དར་ལི་ཁ་ལས་ཚུར་བཅད་དེ་གི་སྦེ། ཏེ་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་པའི་གི་སྦས་པའི་གི་ཡུལ་འདི་ནང་ལུ་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་ཅིག་ཏེ་བཙུགས་བཞག་འབདཝ་ད་ལུ། ད་ཨ་ནཱ་ལས་ཁོ་རའི་གི་ཐུགས་ཀྱི་སྨོན་ལམ། ཏེ་ང་བཅས་ར་འབྲུག་པའི་གི་མི་ཆ་ཁྱབ་ཀྱི་བསོད་ནམས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་ཚུན་ཚོད་ཀྱི་ནང་འཁོད་ལུ་ཏེ་མི་ལོ་400ལྷགཔ་ཅིག་འགྱོཝ་མས། ཏེ་དེ་གི་ཧེ་མ་ལུ་འབྲུག་པ་ཟེར་གྱི་མིང་རུང་ཡར་བོད་ལུ་ཨིན་མས་ལགས། འབྲུག་ར་ལུང་ཟེར། འབྲུག་སེ་བ་བྱང་ཆུབ་གླིང་ཟེར། ད་ཨ་ནི་སྦེ་རྩིཝ་མ་གཏོགས་ཅིག་པོ་ཏེ་ད་ང་བཅས་ནཱ་མར་ལྷོ་མོན་པ་ཟེར་ཁ་ཁྲ་མོན་པ་ཟེར་སླབ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་དུས་རབས་17པའི་ནང་ལས་ང་བཅས་ཀྱི་བསོད་ནམས་ལས་བརྟེན་ཏེ་དཔལ་འབྲུག་པ་རིན་པོ་ཆེ་བྱོན་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རང་དབང་རང་བཙན། ད་དེའི་གུ་ལུ་ཏེ་ནཱ་ལས་མར་ཏེ་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་ཐུགས་བསྐྱེད་སྨོན་ལམ། དེའི་གུ་ལུ་དཔལ་ཆོས་སྐྱོང་ཡེ་ཤེས་མགོན་པོ། དཔལ་ལྡན་དུད་སོལ་ལྷ་མོ། ལས་མགོན་བྱ་རོག་གདོང་ཅན་དང་བཅས་པ་གི་གྲོགས་དང་འཕྲིན་ལས། ང་བཅས་འབྲུག་པའི་སྤྱིར་བཏང་གི་མི་སེར་ཆ་མཉམ་གྱི་སྤྱི་མཐུན་གྱི་བསོད་ནམས། ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་ལས་ཚུར་འགོ་བཙུགས། ནཱ་ང་བཅས་ར་ནུབ་ཕྱོགས་ཀྱི་ཚུན་ཚོད་ཀྱི་ནང་འཁོད་ལུ། མར་ལྷོ་དགའ་ཁྲི་ཁ་དང་ཕུ་འབད་བ་ཅིན་དགའ་ཁྲི་ཁ་ཟེར་སླབ་མས། ད་རེས་ནངས་པ་འབད་བ་ཅིན་ཏེ་ལྷོ་མཚམས་ཏེ་བསམ་རྩེ་དང་ཏེ་དགེ་ལེགས་ཕུག་ལས་ཡར་འགོ་བཙུགས་ཏེ་གི་སྦེ། ཡར་བྱང་ཏེ་གླིང་བཞི་སྟག་རྩེ་ཕར་ལས་ཕར་ག་ཅི་ལོ་ལ་ཡ་གླིང་བཞི་སྨོ། དེ་བཟུམ་སྦེ་ལུང་ནག་ནང་ལས་མར་བཏབ་སྟེ་གི་སྦེ་ཨིན་མས། ཏེ་ནུབ་ཕར་ཧཱ་གི་ཁ་ཐུག་ལས་ཚུར་སྤ་རོ་དང་ཧཱ་གི་ཁ་ཐུག་ལས་ཚུར་བཅད་དེ་གི་སྦེ། ད་ཨ་ནི་འདི་ཚུ་ཆ་མཉམ་ར་ཨ་ནེམ་ཅིག་བཟོ་བཞག་མི་འདི་ཏེ་ད་དུག་གི་རྩ་བ་ལུ་བོང་བ་ཟེར་སླབ་དོ་བཟུམ་སྦེ། དཔེ་བཞག་པ་ཅིན་ཡར་མར་མཚོ་མ་ཕམ་གཡུ་མཚོ་འཁྱིལ་ནི་ཡོད་མི་འདི་ཏེ་ཆུ་འོང་ས་གི་གངས་རི་ཡར་གངས་ཏི་སེ་ཟེར་མི་འདི་ཡོདཔ་ལས་བརྟེན་ཏེ་གི་མར་མཚོ་མ་ཕམ་གཡུ་མཚོ་འདི་འཁྱིལ། གངས་ཏི་སེ་མེད་པ་ཅིན་མཚོ་མ་ཕམ་གཡུ་མཚོ་འཁྱིལ་ནི་མེད་ཟེར། ཏེ་ད་ང་བཅས་ར་དང་ཕུ་ལས་ཀྱི་ཞབས་ཁྲ་ནང་ལུ་ཡང་དེ་སྦེ་རྐྱབ་མས་ལགས། ཏེ་ད་གངས་ལ་སྐྱིད་ཆུ་སྔོན་པོ་མ་བབས་ན། མཚོ་ལ་མ་ཕམ་གཡུ་མཚོ་འཁྱིལ་རྒྱུ་མེད། མཚོ་ལ་མ་ཕམ་གཡུ་མཚོ་མ་འཁྱིལ་ན། ཏེ་ག་ཅི་ན་ཅིག་སྲས་མེད་ཉ་མོ་འཁྱམ་རྒྱུ་མེད་ཟེར་འདུག་པ་སྨོ། ད་ཨ་ནི་འདི་ཚུ་ལུ་གཞི་བཅས་ཏེ་གི་སྦེ་བལྟཝ་ད་ལུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ཨ་ནེམ་ཅིག་འོང་མི་གི་ཏེ་རྩ་བ་གངས་རི་ཏི་སེ་དང་ཅོག་ར་འཐདཔ་འདི་ག་སྨོ། ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་པར་རྒྱལ་གྱི་སྡེ་ཨིན་ཟེར་ཞུ་ནི་ལགས། ཏེ་ད་རེས་ནངས་པ་ཡོངས་གྲགས་ཀྱི་ང་བཅས་ར་ཞབས་དྲུང་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ཟེར་སླབ་མས། ཏེ་དེ་གི་མཚན་འདི་ཏེ་གནམ་མེད་ས་མེད་ཀྱི་སྦོམ་ཡར་ལས་ཕར་སྤྱིར་བཏང་གི་ཏེ་གཙོ་བོ་ཅིག་མེན་པ་པ། ཏེ་དེ་ང་བཅས་ར་ག་ཅི་ལོ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་ཏེ་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་གནམ་མེད་ས་མེད་ར་ཏེ་ཁོ་ར་གིས་མཛད་བཞག་མི་གི་ཏེ་བསྟན་བཅོས་འདི་ཚུ་ནང་ལུ་ད་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐོར་ལས་ལེ་ཤ་ཡོད། དེ་འབདཝ་ད་ད་ཨ་ནི་ཞབས་དྲུང་ཟེར་མི་གི་མཚན་འདི་གནམ་མེད་ས་མེད་ཅིག་ར་ཏེ་ད་གསུང་གསུངམ་མེད་ལགས། ད་དེ་མེད་པའི་གི་ཁུངས་ཡང་འདུག་པ། ད་དེ་ལོག་ཤུལ་ཤུལ་ལས་ཞུ་གེ་ལགས། ད་ནཱ་ལས་མར་རྣམ་ཐར་ཞུ་དགོཔ་ད། ད་ཨ་ནི་མཁྱེན་དགོཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་སྤྱིར་བཏང་གི་ཞབས་དྲུང་གི་རྣམ་ཐར་རྒྱས་བསྡུས་ལེ་ཤ་ཏེ་འདུག་ལགས། ད་ཧེ་མ་ར་ཏེ་གཞི་རྩ་འདི་ངོ་མ་འདི་ཏེ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་བཞག་པའི་གི་རྣམ་ཐར་ཏེ་ཆོས་ཀྱི་སྤྲིན་གྱི་དབྱངས་ཟེར་མི་འདི་ཨིན་མས། ཏེ་དེ་རྒྱས་པ་ཨིན་མས། ཏེ་གནམ་མེད་ས་མེད་ཀྱི་ཕར་མདོ་རྒྱུད་སྡེ་ཏེ་བྱང་ཆུབ་སེམས་དཔའི་གི་མཛད་པ་འཕྲིན་ལས་རྣམ་པ་བཞིའི་མཛད་པ་དང་སྦྱར་ཏེ་གི་འབདཝ་ད་ལུ་ད་རུང་ཡང་སྐུ་ཡོན་ཡོད་མི་དང་མཁྱེན་རྒྱ་ཡོད་མི་ཚུ་གིས་གཟིགས་པ་ཅིན་འདི་གནམ་མེད་ས་མེད་ཀྱི་ལེགས་ཤོམ་འདུག་པ་ལགས། དཔེར་ན་ལུ་ང་བཅས་ཀྱི་དཔལ་ལྡན་འབྲུག་པ་ད་ངག་དབང་རྣམ་རྒྱལ་གྱི་མཛད་པ་རེ་རེ་བཞིན་དུ་ལུ་དེའི་གི་རྒྱབ་ཁུངས་ཏེ་བྱང་ཆུབ་སེམས་དཔའི་གི་མཛད་པ་འཕྲིན་ལས་རྣམ་པ་བཞི་ལྷག་པར་དུ་ང་བཅས་ར་མངོན་སྤྱོད་དྲག་པོའི་གི་འཕྲིན་ལས་འདི་ཚུ་མཛད་དགོ་པའི་གི་ཁུངས་ཕར་སྦྱར་ཏེ་ཡོད་ལགས། ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་གི་མི་འདི་ཚུ་གིས་ག་དེ་སྦེ་སླབ་སྨོ། ངག་དབང་རྣམ་རྒྱལ་ལུ་ཏེ་ག་ཅི་ལོ་དགྲ་འདུལ་དཔའ་བོའི་བཀའ་བབས་ཟེར་རྩིས་ཏེ་གི་འོངམ་མས་པ། ཏེ་བར་ན་ཀོ་ལས་ཏེ་ང་བཅས་ར་ཏེ་བཀའ་བབས་ཟེར་བཟོ་ཨིན་མས། ཏེ་ག་ཅི་བྱིན་རླབས་ཀྱི་བཀའ་བབས་ལོ། ག་ཅི་དབང་གི་བཀའ་བབས་ལོ། ཏེ་ད་ངོ་མ་ང་བཅས་ར་ནཱ་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་ལྷོ་རྒྱལ་ཁབ་ཀྱི་ཏེ་ཡོད་ན་མེད་ན་ཤི་ན་འཛོམས་ས་གི་ཏེ་ཕྱག་གི་གནས་དང་མཆོད་པའི་རྟེན་འདི་གུ་ལྷོདཔ་ད་ལུ་དགྲ་འདུལ་དཔའ་བོའི་བཀའ་བབས་ཟེར། ཡི་གུ་དྲི་མེད་ཀྱིས་བྲིས། དེ་བཤད་པ་རྐྱབ་མི་གིས་རྐྱབ། གནམ་མེད་ས་མེད་ཀྱི་ཏེ་བློ་ཁོལ་སི་སི། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་ཨ་ནི་བྱུངམ་མས་ལགས། དེ་བྱུང་དགོ་མི་འདི་ད་ཅི་ང་གིས་ཞུ་དོ་བཟུམ་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཨ་ནི་རྒྱབ་ཁུངས་འདི་མ་ཤེས། ངག་དབང་རྣམ་རྒྱལ་ཟེར་མི་འདི་ཏེ་ད་ཡར་བོད་ལས་མར་ཏེ་ཡར་ལུ་སྟབས་མ་བདེ་བར་ཏེ་ཡར་ལས་མར་ནད་ཚ་སུ་ཅིག་སྦེ་བྱོག་སུ་ཅིག་སྦེ་ནཱ་འོང་། ཏེ་ང་བཅས་ནཱ་ལུ་ཁང་པ་བཙོང་སྟེ་གི་སྦེ་ཏེ་འབྲུག་རྒྱལ་ཁབ་འདི་ཏེ་ཁོ་གིས་སྦེ་ད་ཨ་ནི་སྦེ་བདག་འཛིན་འབད་དེ་གི་སྦེ་ཏེ་འབདཝ་བཟུམ་ཅིག་སྦེ་ཚོར་སྣང་ཨ་ནི་སྦེ་བྱུང་། བྱུངམ་གིས་མི་དོ། ཏེ་ལོ་རྒྱུས་འདི་ཚུ་ནང་སྦེ་དེ་སྦེ་གི་བྲིས་ཏེ་གི་སྦེ་ཏེ་ང་བཅས་ར་འབྲུག་པའི་མི་གིས་ར་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཏེ་མ་པ་འདི་ཏེ་ད་གནོད་ནི་འདི་གནོད་མི་ཚུགས་ལགས། ཏེ་ང་བཅས་ར་ཏེ་ཧེ་མ་ལས་ཏེ་ང་བཅས་ར་གི་བསྟན་པ་ལུ་ཕྱི་གི་དགྲ་ནང་གི་དགྲ་གསང་བའི་དགྲ་ཏེ་ལེ་ཤ་ཅིག་ཐོན་ནུག། ག་གིས་གནོད་པ་བཀལ་མི་ཚུགས་པས་ཟེར་བཀལ་མ་ཚུགས་པས་ཟེར་ཞུ་ནི། ད་ལགས་ཕར་ར་འབད་དེ་འབད་ས་ཅིག་རུང་དཔལ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་གྱི་མཐའ་འདི་མ་རྫོགས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་བསྐྱེད་ཀྱི་སྨོན་ལམ་གྱི་རྒྱ་འདི་མ་རྫོགས། ཆོས་སྐྱོང་ཡེ་ཤེས་མགོན་པོ་གི་མཐུ་སྟོབས་ནུས་པ་འདི་མ་རྫོགས་པ་ཅིན་ཏེ་ད་ལྟོ་ག་གིས་ཏེ་ད་མ་པ་འདི་འབད་ནི་འདི་འབད་འོང་ལགས། ར་གིས་རྡོ་ལུ་ཤིག་འདི་བཅད་ཐག་ཆོད་པ་ཏེ། དེ་འབདཝ་ད་ལུ་ཏེ་ད་རྡོ་འདི་ལུ་གནམ་མེད་ས་མེད་གནོད་མི་ཚུགས་ཟེར་ཞུ་ནི། ད་ཨ་ནི་བཟུམ་སྦེ་ཏེ་དེ་ཚུ་ཡང་ང་བཅས་ར་གནམ་མེད་ས་མེད་ཀྱི་མཁྱེན་དགོཔ་ཁག་ཆེ་ཟེར། ད་ཏེ་ཡར་ལས་མར་རྣམ་ཐར་འགོ་མ་བཙུགས་པའི་གི་ཧེ་མ་ལས་ཏེ་ལོ་རྒྱུས་མདོར་བསྡུས་ཅིག་ཞུ་དགོཔ་སྨོ་ལགས། ལོ་རྒྱུས་དོན་གྱིས་མ་ཤེས་ན་ཟེར། ད་དེ་ལས་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་འདུག་ལགས། གཏམ་ཚིག་གསུམ་གྱི་བརྡ་ལན་མ་འཕྲོད་པ་ཅིན་ཕ་དང་བུ་ཡང་ངོ་མི་ཤེས་ཟེར་སླབ་དོ་བཟུམ་སྦེ་ར་ཨིན། ད་དེ་གནམ་མེད་ས་མེད་ཀྱི་ཁག་ཆེ་དྲགས་ཅིག་གུ་ལུ་ལྷོད་ཅི་ལགས། ད་ལྷག་པར་དུ་ཏེ་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྐྱོན་ཅིག་ག་ཅི་འདུག་ཟེར་བ་ཅིན་མི་བརྒྱ་ཆ་ལས་ཏེ་དཔྱད་པ་ཅིན་ཏེ་ད་ང་བཅས་ར་ནང་པ་སངས་རྒྱས་པའི་གི་ཆོས་འབད་མི་ཨིན་ཟེར་སླབ་པའི་གི་ཏེ་ནང་པ་གི་ཡོན་ཏན་ཡོད་མི་བརྒྱ་ཆ་ལས་10་ཡང་མིན་ནུག་ལགས། མང་ཆེ་བ་རོགས་ཡོདཔ་ཅིག་ལས་བརྒྱ་ཆ་ལས་50་60་ཅིག་ཕྱི་པའི་གི་ཡོན་ཏན། ཕྱི་པའི་གི་ཡོན་ཏན་ཟེར་སླབ་རུང་གྲུབ་མཐའ་གི་ཏེ་ཕྱི་གི་ཕྱི་རོལ་མུ་སྟེགས་པ་འདི་མེན་པར་ཞིནམ་ད་ཁ་སྐད་ཀྱིས་སྦེ་ཏེ་ད་རང་དང་ཏེ་ཕྱི་ཟེར་ཕྱིཝ་ད་ལུ་ཏེ་ཕྱི་གི་ཏེ་ཡོན་ཏན་འབད་རུང་ཏེ་ལམ་ལུགས་སྲོལ་འབད་རུང་ཕྱི་གི་ཏེ་རང་བཞིན་གྱིས་དེ་ལུ་ད་དག་སྣང་ཆེ། དེ་ལུ་བརྩི་བཀུར་ཆེ། ང་བཅས་ར་གི་གཞུང་གི་ཏེ་ད་ལྷན་ཁག་ཟེར་ནི་མིན་ནུག། ལས་ཁུངས་ཟེར་མིན་ནུག། ག་ཏེ་ར་འབད་དེ་འབད་ས་ཅིག་རུང་ད་ཕྱི་པའི་གི་ཡོན་ཏན་འདི་མེད་པ་ཅིན་དེ་ནང་ལུ་ལཱ་ཡང་མི་ཐོབ་ལགས། ཕྱི་པའི་གི་ཡོན་ཏན་འདི་མེད་པ་ཅིན་ག་གིས་ཆ་ཡང་བཞག་མི་བཏུབ་པས། དུས་ཚོད་ཨ་ནེམ་ཅིག་གུ་ལུ་ཕར་ལྷོད་སོ་ནུག། རང་གི་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་སྐད་ཡིག་བདག་འཛིན་འབད་དགོ་ཟེར་སླབ་མས། རང་ལུགས་བདག་འཛིན་འབད་དགོ་ཟེར་སླབ་མས། ལམ་སྲོལ་བདག་འཛིན་འབད་དགོ་ཟེར་སླབ་མས། ཨིནམ་འདྲས་མནོ་སྟེ་གིས་སྦེ་རང་ལུགས་ཀྱི་ལམ་སྲོལ་འདི་གུ་བཀལ་ཏེ་གིས་ལཱ་འབད་བ་ཅིན་ག་གིས་ཆ་བཞག་མི་བཏུབ་ཟེར་ཞུ་ནི། དེ་ལུ་དགག་པ་རྐྱབ་མི་ལེ་ཤ་ཐོནམ་མས་ཟེར། འབད་ཆོག་མ་ཆོག་པའི་གི། ཐ་ན་གཞན་འདི་ལུ་ཏེ་ཡིག་ཚང་ཅིག་ནང་པ་ལུ་སྐྱིད་སྡུག་ཅིག་ཞུ་བར་འགྱོ་དགོ་དེ་འབད་ས་ཅིག་རུང་རང་གི་ལམ་ལུགས་སྲོལ་གུ་བཀལ་ཏེ་གིས་སྦེ་དེ་ལས་ཏེ་ཡི་གུ་འདི་ཚུ་ཡང་ཞུ་ཡིག་འདི་ཚུ་རང་གི་རྫོང་ཁ་ནང་སྦེ་བྲིས། ཨ་ནི་སྦེ་འགྱོ་འབད་བ་ཅིན་ཡིག་ཚང་འདི་ནང་ལུ་སྐྱིད་སྡུག་མི་ཐོབ་ལགས། ཏེ་ག་ཅི་སྨོ་རྫོང་ཁ་ནང་བྲིས་བྲིསཝ་མས། ཏེ་ང་བཅས་ཀྱིས་ལྷག་མི་ཚུགས་ཟེར། ཡི་གུ་གཅིག་ནང་ལས་གཅིག་ནང་ལས་གཡུག་བཀོ་སྟེ་གིས་སྦེ་ཏེ་ཨ་ནི་སྦེ་བཞག། ཏེ་ཕྱི་གླིང་པའི་ནང་བྲིས་འབད་བ་ཅིན་ཏེ་ཆུང་ཀུ་ཅིག་ར་བྲིས་རུང་ཨ་ནི་སྦེ་ཏེ་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རང་ལུགས་དང་གཞན་ལུགས་ཟེར་མི་གི་ཁྱད་པར་འདི་ཧ་མ་གོ། ད་ལྟོ་ང་བཅས་ཏེ་ད་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་སྡོད་ནི་ཡོད་མི་འདི་ག་གི་སྐུ་དང་གྲིབ་མ་ཨིན་ན་མ་ཤེས། ནམ་ཅིག་གི་ཚེ་ཨ་ནི་མེད་པ་ཅིན་དེ་ལས་ཏེ་དྲན་གསོ་ཅིག་ཨ་ནི་བ་ཅང་འོང་ལགས། ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་ཡོད་པ་ལགས། བྱང་གསེར་རི་ལྷགཔ་དང་མ་ཕྱད་པ། ཁྲི་གདུགས་ཉི་མའི་དྲིན་ཟེར་མི་ཚོར་ཟེར། བྱང་གསེར་རི་ལྷགཔ་ཟེར་མི་འདི་ཡར་དང་ཕུ་བོད་ལུ་ཏེ་ཡར་བྱང་གི་ཁ་ཐུག་ལས་ཡར་ཏེ་ད་ཚོང་རྐྱབ་པར་འགྱོཝ་ད་ལུ་བྱང་ཐང་ནང་པར་འགྱོ་དགོ་པས་ལགས། ཏེ་གནམ་མེད་ས་མེད་ལ་ཁ་གི་རླུང་བསིལ་དྲགས་སྦེ། ད་ཨ་ནི་འདི་ཚུ་གཟུགས་ཁར་རེག་པ་ལུ་སྨོ་ང་ད་རིས་བ་ཉིནམ་གཅིག་སོང་ནི་ཡོད་རུང་བཏུབ་པས་མནོ་ཡི་གི་མནོ་བསམ་བཏང་མི་ཟེར་མས་པ། ཨ་ནི་མས་པ། ཁྲི་གདུགས་ཉི་མའི་དྲིན་ཟེར་འདི་ཨ་ནི་ར་གིས་མི་ཚོར་ཟེར། ནམ་ཅིག་གི་ཚེ་རང་གི་མགུ་ཏོ་གུ་རྟ་ཐག་མཁན་ཕོག་མི་ཟེར་མ། ང་བཅས་ཀྱིས་ཏེ་ཧེ་མ་ལས་ཨ་ནེམ་ཅིག་འབད་ད་ནི་མས་པ། རང་ལུགས་ཟེར་མི་འདི་དགོ་པས་སྨ་རེ་ཟེར་མི་ཅིག་ཡོད་ལགས། ད་ཨ་ནི་མནོ་བསམ་བཏང་མི་འོང་ལགས། ཕྱི་པའི་ཟེར་ཞུ་ནི། ད་ལྟོ་ང་བཅས་ལུ་རང་དབང་ཡོད། འབད་ནི་གི་ནམ་དུས་ཡོད། རྒྱབ་སྐྱོར་ཡོད། ད་ཨ་ནི་སྦེ་འབད་ནི་གི་ནམ་དུས་འདི་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་མི་འབོར་འབུམ་བདུན་བརྒལ་མིན་ནུག། དེ་ནང་ལུ་རང་གི་སྐད་ཡིག་འདི་མ་ཉམས་པར་བཞག་ནི་ལུ་ཏེ་གཙོ་བོ་སྟོན་མི་ཅིག་གནམ་མེད་ས་མེད་ཀྱི་ག་ཡང་མ་མཐོང་། རེ་རེ་གཉིས་གཉིས་འབད་མི་འདི་ག་གིས་ཆ་བཞག་མི་མེད། ག་ཏེ་ལས་འབད་ས་ཅིག་རུང་རྒྱབ་སྐྱོར་མེད། ཁ་གིས་རང་ལུགས་བདག་འཛིན་འབད་དགོ། ཆོས་དང་ལམ་སྲོལ་དེ་འབད་དགོ་ཟེར་སླབ་ཨིན། དེ་འབདཝ་ད་ལུ་ངོ་མ་ཆོས་དང་ལམ་སྲོལ་དང་རང་ལུགས་ཀྱི་ལཱ་འབད་བ་ཅིན་ག་གིས་དེ་ནང་ལུ་བཅའ་མར་གཏོགས་མི་བཏུབ། རྒྱབ་སྐྱོར་གནང་མི་བཏུབ། དེ་ལུ་ཞེན་མདོག་བལྟ། ག་ཅི་ལུ་འབད་དེ་འབད་ས་ཅིག་རུང་སྣང་ཆུང་སྦེ་རྩིས་འབད་ནི་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུགས་སྲོལ་སྦེ་ཡར་སོ་ཡི། ཨ་ནི་སྦེ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་མི་འདི་ཚུ་གི་ཀླདཔ་འདི་ཏེ་ད་ལཱ་མ་འབདཝ་ལུ་བརྟེན་ཏེ་གིས་མས། དང་པ་ཅིག་གིས། གཉིས་པ་ཅིག་གིས་ཝའི་ང་བཅས་ཀྱི་འདི་ཧེ་མ་ཕ་ལས་བུ་བུ་ལས་ཚ་ཨ་ནི་སྦེ་འོང་སྟེ་སྦེ་ད་རེས་ནངས་པ་ཨ་ནེམ་ཅིག་དགའ་ཏོག་ཏོ་སྦེ་སྡོད་ནི་ཡོད་མི་འདི་ཏེ་ཧེ་མ་གི་སྔོན་གྱི་ཕ་མ་དང་གོང་མ་སྐུ་དྲིན་ཅན་འདི་ཚུ་གི་ཏེ་བཀའ་དྲིན་ཨིན་ཟེར་མི་གི་བཀའ་དྲིན་ཟེར་མི་འདི་སེམས་ཁ་ལུ་ར་དྲན་ནི་མེད་པར་ཏེ་ཨ་ནི་སྦེ་འབདཝ་ལུ་བརྟེན་ཏེ་ཨིན་མས། ད་ཨ་ནི་ང་བཅས་ར་འཇིག་རྟེན་པའི་ཁ་ཐུག་ལས་འབད་ས་ཅིག་རུང་ར་ཏེ་ད་ཡ་རབས་ཀྱི་གྲལ་ཁར་སྦེ་མི་བརྩི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཤེས་དགོཔ་ཁག་ཆེ། ཏེ་དེའི་ནང་དེ་གཉིས་ལས་ཏེ་ལྷག་པར་དུ་ང་བཅས་ར་འབྲུགཔ་ཅིག་ཨིན་ཟེར་བའི་གི་ཆ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ག་དེ་སྦེ་བྱོན་ཡི་ག། ཁོ་གི་རྒྱབ་ཁུངས་དང་ལོ་རྒྱུས་འདི་ཚུ་མཛད་པ་འཕྲིན་ལས་འདི་ཚུ་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། དེ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་གི་ཆགས་སྡང་གི་གཏམ་གྱི་དབང་དུ་སོང་སྟེ་གིས་སྦེ་ཏེ་ང་བཅས་ར་མ་འོངས་པའི་གི་བུ་གཞི་འདི་ཚུ་ལུ་གོ་བ་བརྡ་སྤྲོད་ཕྱི་འགྱུར་སྦེ་སྤྲོད། ཁོང་གི་སེམས་ཁ་ལུ་ཡང་དེ་གི་ཏེ་ད་གོམས་གཤིས་འདི་ཚུད་སོངམ་འདྲཝ་ཅིག་འབད་བ་ཅིན་ མ་འོངས་པ་ན་